ལགས་སོ། སྒྲ་མི་རྩི་ཁང་ཚང་གི་འཐུས་མི་ལས་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས་སོ། ཏེ་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་དོན་ཚན་འདི་ཏེ་བཞག་དགོཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ར་མཇལཝ་མས་ལགས། ཏེ་ཞུ་དགོ་མི་འདི་ཡང་ད་ད་ལྟོ་རྩ་འགྲོལ་གྱི་དོན་ཚན་གུ་ཨིན་མས་པ་ལགས། ད་གཞན་མི་གི་ཆ་རྐྱེན་དང་གཞན་མི་གི་དོན་ཚན་ནང་ལས་ཕར་འདི་ཏེ་བཅའ་ཁྲིམས་འདི་ལས་འགལ་བ་ལོ་ཟེར་ཏེ་ཐོ་བཀོད་ཏེ་མ་འབད་བར་ཏེ་ཨ་ནི་བཟུམ་གྱི་ཏེ་ལཱ་རེ་འབད་བ་ལོ་ཟེར་མི་འདི་ཚུ་ཏེ་འདི་དང་འཁྲིལ་འཁྲིལ་གྱི་ཉེས་བྱ་དང་ཉེས་ཁྲིམས་འདི་ཚུ་ཡོདཔ་འོང་ག་ཡང་མི་ཤེས་ལགས། ཏེ་མཐའ་མཇུག་ལུ་ཏེ་འབདཝ་ད་ད་ལྟོ་གི་རྩ་འགྲོལ་གྱི་གནད་དོན་འདི་ཚུ་འདི་ཧིང་སངས་ས་སྦེ་ར་འདི་ནང་ལུ་གོ་ནི་མས་པ་ལགས། ད་དཔེར་ན་ཨ་ནི་རང་རང་སོ་སོ་གི་མི་རྒྱུད་ཚུ་ལས་རྒྱབ་འགལ་གྱི་ཏེ་མི་སྡེ་གི་ལས་ཚོགས་ཀྱི་ལས་དོན་ཡང་ན་མི་རྒྱུད་ཚུ་རྒྱལ་ཁབ་ཀྱི་ཁྲིམས་ཀྱི་དགོངས་དོན་ལས་འགལ་བ་ཟེར། ཏེ་ཨ་ནི་ཚུ་ཏེ་རྩ་འགྲོལ་འདི་ནང་ལས་བཏོན་བཏང་པ་ཅིན་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དེ་ཐོན་སོང་པ་ཅིན་ཏེ་རོགས་ཉེས་བྱ་ཅིག་བཀལ་སྦེ་ཏེ་རྩ་འགྲོལ་འགྱོ་མི་ཆོག་མི་དགོ་ནི་མས་ཟེར། ཏེ་དེ་སྦེ་བཞག་ནི་གི་ཏེ་འོས་འབབ་འོང་ནི་མས་ལགས། ད་དཔེར་ན་ཉེས་བྱ་ཅིག་བཀལ་ཏེ་དེ་སྦེ་ཡང་ཉེན་བརྡ་ཅིག་བཀལ། ད་ཨ་ནི་སྦེ་རྩ་འགྲོལ་མ་བཏང་པར་བཞག་ཆོག་ནི་མས་པ་ལགས། ཏེ་ད་ལྟོ་ཧིང་སངས་ས་སྦེ་ནཱ་བཞག་དགོ་མི་འདི་ཏེ་ཨ་ནི་ཏེ་ལས་དོན་འདི་ཚུ་སོར་ཏེ་གི་སྦེ་དམིགས་ཡུལ་འདི་ཚུ་བསྒྱུར་བཅོས་རྐྱབ་སྟེ་གི་སྦེ་དེ་མ་ཚད་ཏེ་ཁྲིམས་འགལ་གྱི་ཐོག་ལས་སྦེ་ལག་ལེན་འཐབ་ཆེ་བ་ཅིན་ཏེ་རྩ་འགྲོལ་བཏང་དགོ་ཟེར། ཏེ་ཨ་ནི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ངེས་པར་དུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ཁ་པར་གྱི་ནང་ལུ་ཨིང་སྐད་ཀྱི་ནང་ཨ་ནི་ཨི་ལི་གཱལ་ཟེར་མི་འདི་ཏེ་མཇུག་ལུ་སྦེ་བཙུགས་གནང་པ་ཅིན་ཏེ་ལེགས་ཤོམ་འདུག་ཟེར་ཞུ་ནི་གཉིས་ཆ་ར་ལུ་ལགས། ད་ཨ་ནི་it has knowingly received illegal money མེན་པར་knowingly received money or assistance from foreign sources illegally ཟེར། ད་ཨ་ནི་ལི་གཱལ་ཨི་ལི་གཱལ་ཟེར་མི་འདི་མཇུག་ལུ་སྦེ་བཙུགས་གནང་པ་ཅིན་ལེགས་ཤོམ་འོང་ནི་མས་ཟེར། དེ་ཅིག་འདི་ད་ཨ་ནི་ནང་ལུ་མཇུག་གི་འདི་ཏེ་ལྔ་པ་ནང་ལུ་མ་པ་ཨ་ནི་བཅའ་ཁྲིམས་ཀྱི་དགོངས་དོན་ལས་འགལ་བ་ཟེར། ཏེ་འདི་ཚུ་མ་པ་ད་ཅི་ང་གོང་ལས་ཞུ་བཟུམ་སྦེ་ཨིན་ལགས། ཏེ་ལ་ལུ་བཅའ་ཁྲིམས་ཀྱི་དོན་ཚན་ལས་འགལ་ཏེ་འབད་རུང་ར་ཏེ་ཉེས་བྱ་ཅིག་བཀལ་ཉེས་ཁྲིམས་ཡང་ང་བཅས་ར་ཉེན་བརྡ་ཅིག་འབད་སྦེ་ཏེ་རྩ་འགྲོལ་འདི་མི་འགྱོ་ནི་མས་ལགས། ཏེ་ད་ལྟོ་གི་ནང་བཙུགས་བཞག་པ་ཅིན་ཏེ་ག་ར་འདི་ནང་ལས་ཆུང་ཀུ་ཅིག་འགལ་ཏེ་འབད་རུང་ར་ད་དཔེར་ན་ཏེ་ང་བཅས་ཀྱི་ཁྱད་ཚད་འདི་ཚུ་ཨིན་མས་ལགས། ཏེ་ཁྱད་ཚད་མ་ཚང་བའི་གི་མི་ངོམ་ཅིག་བཙུགས་ཏེ་སྦེ་ཡར་སོང་པ་ཅིན་ཏེ་ཨ་ནི་ཁྱད་ཚད་མ་ཚང་བའི་གི་མི་ངོམ་འདི་བཙུགས་ཏེ་གི་སྦེ་ནཱ་ལས་ལཱ་འབད་ད་ནུག་ཟེར་བའི་སྒང་ལས་ཏེ་རྩ་འགྲོལ་བཏང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་མཇུག་གི་འདི་ཏེ་རྩ་འགྲོལ་གྱི་གྲངས་སུ་ཨ་ནི་ལྔ་པ་འདི་ནཱ་མེད་དེ་འབད་རུང་ར་འཐུས་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་རྩ་འགྲོལ་གྱི་ཐད་ཁར་ལྷོདཔ་ད་འདི་དོན་ཚན་དུམ་གྲ་ཅིག་ཚབས་ཆེན་ཡོད་མི་ཙང་ཙ་དགོ་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་ར་ཁ་ཐུག་ལས་འབད་བ་ཅིན་ཀ་ཁ་ག་འདི་དགོཔ་བཟུམ་ཅིག་སྦེ་ཏེ་ལྔ་པ་འདི་ནཱ་ལུ་མེད་དེ་འབད་རུང་ར་འཐུས་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་ཞུ་བ་གཞན་མ་ལྷོད་ལགས། ད་འདི་ནང་ལུ་ང་བཅས་ར་གསུང་གྲོས་གནང་བའི་སྐབས་ཏེ་མ་པ་ཚོགས་ཆུང་གི་ཧོངས་ལས་འབད་བ་ཅིན་ཏེ་ཀ་པ་འདི་ཕྱིར་བཏོན་དགོ་པས། ཏེ་ཁ་པ་ཀ་པ་ལྔ་པ་འདི་བཞག་དགོ་པས་ཨིན་པས། ཏེ་ད་གངས་ལྗོངས་མི་རྗེ་གི་འཐུས་མི་གི་ཧོངས་ལས་འབད་བ་ཅིན་ལྔ་པ་འདི་སྨོ་ལགས། ལྔ་པ་འདི་ཕྱིར་བཏོན་དགོ་པས། སྒྲ་མི་རྩེ་ང་ཚང་གི་འཐུས་མི་ཧོངས་ལས་འབད་རུང་ཏེ་ཀ་པ་འདི་བཞག་དགོ་པས། ཏེ་ལྔ་པ་འདི་ཕྱིར་བཏོན་དོ་རུང་ཟེར། ཏེ་ཀ་པ་ཁ་པ་ག་པ་འདི་བཞག་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འོང་ག་ཟེར་བའི་གི་ཏེ་འདི་ནང་ལུ་གྲོས་དོན་ཅིག་ཕུལ་ཏེ་ཞུ་ནི་ཨིན།